གྲུ་བཞི་ཀ་ཀ་སྦེ་འདུག་པ་སྨོ་ཤིག་ལགས། སྦེ་འབདཝ་ད་ལུ་ད་རིས་ནཱ་སྟབས་ཐང་ཅིག་ལགས། ད་ཨ་ནི་འབད་ཞིནམ་ནི་ཐམ་འདི་མར་བཀལ། དེ་ལས་བཟང་མི་ཤེས། རྩ་བའི་བཟང་མི་ཤེས། དེ་ལས་ཨ་ནི་ཐམ་གཉིསཔོ་འདི་མར་བཀལ་ནི་ལགས། བུ་དྲང་སྦེ་བཀལ་སྦེ། དེ་ལས་ནཱ་ལས་མར་བཏབ་འབག་ནི་ར་ཨིན་ལགས། ད་ཨ་ནི་བཏབ་ད་ལས་རོགས་སྦོམ་ཤོས་ལགས་གྲི་ཧམ་པ་གསུམ་སྦེ་བཏབ་ནི་འདུག། ཏེ་ད་ལྟོ་བཟུམ་ཅིག་འབད་བ་ཅིན་གཉིས་མས་ལགས། ཨ་ནི་འབད་ཞིནམ་ད་ཨ་ནཱ་ལས་འཐུ་ནི་ལགས། ཨ་ནི་འཐུ་ད་ལུ་ཨ་ནི་འཐུ། ཨ་ནཱ་ལས་ཚིག་འདུག་པ་ཚིག་བཞི། ཨ་ནཱ་ལུ་མཐེབ་སོར་གང་ཟེར། ཨ་ནི་ལུ་མཐེབ་སོར་ཟེར་སླབ་ལགས། མཐེབ་སོར་གང་ཟེར། ཏེ་ཨ་ནཱ་ལུ་སོར་གསུམ་ཟེར། སོར་གསུམ་ཟེར་སླབ་ཨིན། ཨ་ནི་ལུ་སོར་ཟེར་སླབ་པ། ཨ་ནི་གསུམ་ལུ་སོར་གསུམ་གོ་ཟེར་མས་ལགས། དེ་ལས་ཡར་ད་བཏབ་ནི་ལགས། ཨ་ནི་བཏབ། ད་ཨ་ནཱ་ལུ་མཐེབ་སོར་གང་གོ་ཟེར་ཞུ་ནི། དེ་ལས་ཨ་ནི་སྦེ་བགྱིས་ཞིནམ་ཨ་ནི་སྦེ་བགྱིས་ནི་ར་ཨིན་ལགས། ཨ་ནི་སྦེ་ཀེ་རེ་ཅིམ་འདི་ཅིག་ཨ་ནི་སྦེ་འབད་ཞིནམ་ཏེ་ཐམ་འདི་ཨ་ནི་སྦེ་བཙུགས་སྦེ། ཨ་ནི་སྦེ་ཏོག་རེ་སྦོམ་ཤོས་འདི་ང་བཅས་ཨ་ནི་སྦེ་ཕམ་བཟང་པོ་འདི་ཚུ་གིས་སྔོན་གྱི་ཕ་མ་འདི་ཚུ་གིས་ཨ་ནི་སྦེ་ལམ་སང་ཨ་ནི་སྦེ་བཙུགས་བཞག་ནུག་པ་ལགས། ཨ་ནི་ཚུ་ང་བཅས་ར་ཡལ་ས་ས་སྦེ་མིང་ཙམ་ཅིག་གུ་ལྷོད་དེ་འདུག་ལགས། ཨ་ནི་འབདཝ་ད་